མཁར་ཡུ་རུང་གི་འདེམས་ཁོངས་ཀྱི་འཐུས་མི་གིས་སྦེ་ཏེ་བསྟན་རྒྱས་བློན་པོ་ལུ་དྲི་བ་ཅིག་ཡོད་པའི་ཞུ་བ་འདུག། དྲི་བ་འདི་བཀོད་ད་ལགས། ལགས་ལགས། མི་ཚོགས་དཔོན་བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་རེས་ཅ་ནམ་གྱི་ཁྲལ་ཡར་སེང་དང་ཞི་གཡོགཔ་ཚུ་གི་དངུལ་ཕོགས་སྒྲིག་བཀོད་གཞི་བསྒྱུར་ཟེར་Civil Service Pay Structure Reform གྱི་དཔྱད་ཡིག་ཚུ་ཏེ་ནཱ་ཚོགས་ཁང་ནང་ལུ་གསུང་གྲོས་བྱུང་འབདཝ་ཅིག་ར་ཏེ་མི་སྡེ་ནང་ལས་ཕར་ཏེ་ཅ་ནམ་གྱི་གོང་ཚད་ཚུ་ཡར་སེང་འགྱོ་དོ་ཨིན་པས་ཟེར་ཞུ་ནི་ལགས། ད་དཔྱེ་འབད་བ་ཅིན་ཏེ་བཟའ་འཐུང་གི་རིགས་ཨིན་པས་གོ་ལ་ཨིན་པས། དེ་བཟུམ་སྦེ་ར་ཏེ་ཁྱིམ་གྱི་ཁང་གླ་འདི་ཚུ་ལས་འགོ་བཟུང་སྟེ་ག་ར་ཏེ་གོང་ཚད་འདི་ཚུ་ཡར་སེང་འགྱོ་དོ་ཨིན་པས་ཟེར་ཞུ་ནི་ལགས། ད་དེ་སྦེ་ཅ་ནམ་གྱི་གོང་ཚད་འདི་ཚུ་ཡར་སེང་འགྱོ་འབདཝ་ད་ལུ་ད་བྱིནམ་སྦོམ་ཤོས་འདི་ར་ཏེ་ག་ལུ་ཕོགཔ་སྨོ་ཟེར་བ་ཅིན་ང་བཅས་ར་མི་སེར་ཉམ་ཆུང་འདི་ཚུ་ལུ་ཕོགཔ་ཨིན་པས་ཟེར་ཞུ་ནི་ལགས། ད་དེ་སྦེ་བྱིནམ་ཕོགཔ་ད་ར་ད་ང་བཅས་ར་ན་གཞོན་ཨ་ལུ་འདི་ཚུ་དང་དེ་ལས་ཞི་གཡོག་ཟེར་ཞུ་ནི་མིན་འདུག་ལགས། དེ་ལས་ཚོང་པ་འདི་ཚུ་འབད་དེ་འབད་རུང་ཏེ་ག་ཨིན་དེ་འབད་ས་ཅིག་རུང་ཏེ་རང་གི་བཟའ་ཚང་སྐྱོང་ནི་ལུ་ཏེ་ལཱ་ཁག་འཐོན། དེ་ལས་སྟབས་མ་བདེཝ་འཐོན་འབད་བའི་སྒང་ལས་ཏེ་ག་ར་ཕྱི་རྒྱལ་ཁབ་ལས་ཕར་ལཱ་གཡོག་རེ་འཚོལ། དེ་ལས་དཔེ་ཆ་རེ་ལྟ་བར་ཨིན་ཟེར་ཏེ་འགྱོཝ་ཨིན་པས་ཟེར་ཞུ་ནི་ལགས། ད་དེ་འབདཝ་ལས་བརྟེན་ཏེ་གིས་ད་གཞུང་གི་ཁ་ཐུག་ལས་ཅ་ནམ་གྱི་གོང་ཚད་ཚུ་ཚུལ་དང་ལྡན་ཏོག་ཏོ་སྦེ་ཚད་འཛིན་སྦེ་བཞག་ཐབས་ཀྱི་དོན་ལུ་ཏེ་ཐབས་ལམ་འདི་ཚུ་ག་དེ་སྦེ་ར་སྒྲིག་སྟེ་ཡོད་ག་དེ་གི་སྐོར་ལས་བསྟན་རྒྱས་བློན་པོ་མཆོག་གིས་ནཱ་ཚོགས་མང་ལུ་ཞུ་གནང་པ་ཅིན་ཏེ་ཕན་རླབས་ཆེ་ནི་མས་ཟེར་ཞུ་ནི་ལགས་སོ། བཀའ་དྲིན་ཆེ་ལགས། ལགས་སོ། དེ་གི་ལན་ཅིག་བསྟན་རྒྱས་བློན་པོའི་ངོ་ལས་ཕུལ་དགོ་ནི་མས། ལགས། བཀའ་དྲིན་ཆེ། ད་རིས་མ་པ་འཛམ་བུ་གླིང་ནང་ང་བཅས་ལུ་ཚ་གྱང་སྦོམ་ཤོས་འདི་ར་དཔལ་འབྱོར་གྱི་གནས་སྟངས་ཀྱིས་སྦེ་ཚ་གྱང་སྦོམ་ཤོས་ར་གཉིས་འདུག་ཟེར་ཞུ་ནི་སྦེ་ལགས། གཅིག་འདི་རི་སེ་ཤཱན་ཟེར་མི་འདི་མར་ཕབ་འགྱོ་ནི་འདི། ཏེ་ང་གིས་འདི་མར་རྒྱས་ཟེར་སླབ་ཨིན་ལགས། ཁྲེ་ཁྲེ་ཏེ་ཡར་རྒྱས་མེན་པས། ཏེ་མར་ད་འགྱོ་འབདཝ་ད་རི་སེ་ཤཱན་ཟེར་སླབ་ཨིན། གཅིག་འདི་ཨིན་ཕི་ལེ་ཤཱན་ཟེར་ཏེ་གོང་ཚད་འདི་ཚུ་ཡར་སེང་འགྱོ་མི་མ་པ་ར་ཚ་གྱང་ཨ་ནི་གཉིས་འདི་སྦོམ་ཤོས་སྦེ་ར་ཡོད་ཟེར་ཞུ་ནི་ལགས། ཏེ་ང་བཅས་རྒྱལ་ཁབ་ནང་ཡང་དེ་སྦེ་ར་ཨིན་ཟེར་ཞུ་ནི། ཏེ་ལ་ལུ་ཅིག་རྒྱལ་ཁབ་ནང་འདི་ཏེ་གནམ་མེད་ས་མེད་ཡར་སེང་ཏེ་ང་བཅས་གོང་ཚད་འདི་ཚུ་ཡར་སེང་འགྱོ། ཏེ་རོགས་ཨིང་སྐད་ནང་འབད་བ་ཅིན་ཌབལ་ཌི་ཇིཊ་ཟེར་གནམ་མེད་ས་མེད་སྦོམ་སྦེ་བཟའ་འཐུང་གི་རིགས་འདི་ཚུ་ལུ་སྟབས་མ་བདེཝ་ཐོན་ཏེ་གིས་སྦེ་འགྱོ་ནི་འདི་གིས་ད་རི་སེ་ཤཱན་ཟེར་མི་འདི་ཡང་ཐད་རི་བ་རི་ཨིནམ་བཟུམ་ཅིག་གི་ཏེ་རྟགས་མཚན་འདི་ཚུ་ཡང་སྟོནམ་མས། ད་རེས་འབད་བ་ཅིན་ཏེ་ང་བཅས་རྒྱ་གར་རྒྱལ་ཁབ་ལུ་བལྟ་བ་ཅིན་རི་སེནཊ་ལི་ད་རེས་ནངས་པ་ར་ཁོང་གིས་མར་ཕྱིར་ཚོང་ཨེགསི་པོརཊ་འདི་ཏེ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་17་དེ་ཅིག་མར་འབབ་ཡར་སོ་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་སྦེ་འབད་ནི་འདི་གིས་ཚ་གྱང་འདི་འདི་ཚུ་ནང་སྦོམ་སྦེ་ར་ཡོད། ཏེ་ཨིན་དེ་འབད་ས་ཅིག་རུང་ཨིན་ཕི་ལེ་ཤཱན་དང་གོང་ཚད་འདི་ཚུ་ཡར་སེང་འགྱོ་འགྱོ་གི་གནས་སྟངས་མདོར་བསྡུས་ཅིག་སྦེ་ཞུ་བ་ཅིན་ང་བཅས་ཁ་ཙ་ཁ་ཉིནམ་དབྱིན་ཟླ་དགུ་པ་གི་གཅིག་འབད་བ་ཅིན་ཏེ་ཨིན་ཕི་ལེ་ཤཱན་གྱི་རེཊ་འདི་ང་བཅས་ནཱ་རྒྱལ་ཁབ་ནང་འབད་བ་ཅིན་དྲུག་དང་ཆ་ཀླད་ཀོར་ལྔ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ལེགས་ཤོམ་འདི་འདི་ནང་ག་ཅི་འདུག་ཟེར་བ་ཅིན་ང་བཅས་ར་གི་བཟའ་འཐུང་གི་རིགས་འདི་ཚུ་ནང་གནམ་མེད་ས་མེད་ན་ཧིང་དང་ཕྱདཔ་ད་ཡར་སེང་མ་འགྱོ་བས་ཟེར། བཟའ་འཐུང་གི་རིགས་ནང་འབད་བ་ཅིན་བརྒྱ་ཆ་བཞི་དང་ཆ་ཁལ་གཅིག་བཞི་ཨིན་པས་ཟེར་ཞུ་ནི་སྦེ་ཨིན་ལགས། མང་སུ་ཅིག་ར་ཡར་སེང་འགྱོ་མི་འདི་ད་ཅི་ནཱ་ཞུ་དོ་བཟུམ་སྦེ་ཀབ་གོ་ལ་ཏེ་ཞབས་ལ་ལམ་དང་འདི་ཚུ་ཏེ་དེ་ལས་གཞན་ང་བཅས་ར་ཏེ་ནོན་ཕུཌ་བཱསི་ཀེཊ་ཟེར་སླབ་ཨིན་ལགས། བཟའ་འཐུང་གི་རིགས་འདི་ཚུ་ནང་མེན་པ་ཅིན་ནཱ་ལས་གཞན་འདི་ཚུ་ནང་ཡར་སོང་ནུག། མང་སུ་ཅིག་ར་སྣུམ་འཁོར་གྱི་མར་ཁུ་གི་གོང་ཚད་འདི་ཚུ་ཡར་སེང་འགྱོ་ད་ཏེ་ང་བཅས་ར་ཁྱིམ་ནང་ན་གི་ཅ་ཆས་འདི་ཚུ་ཕར་ནི་ཅར་དང་ཧའུསི་ཧོལཌ་ཨའི་ཊེམ་ཊཱནསི་པོརཊ་དང་འདི་ཚུ་ནང་སྦོམ་སྦེ་ཡར་སོང་ནུག། བཟའ་འཐུང་གི་རིགས་འདི་ཚུ་འདི་ཏེ་ཨ་ཙི་མར་མར་སྦེ་སྡོད་ནི་འདི་གིས་ད་ལྟོ་ཨ་ཙི་ཅིག་སྟབས་བདེཝ་ཡོད་མི་འདི་ཅིག་དེ་ལས་བལྟཝ་ད་ཡང་ཨིན་པས་ཟེར་ཞུ་ནི་ལགས། ཏེ་ནཱ་ཚ་གྱང་འདི་འཐུས་མི་གི་ཚ་གྱང་འདི་ད་རེས་ཀྱི་ཁྲལ་དང་ཏེ་དེ་ལས་ང་བཅས་ར་གི་དངུལ་ཕོགས་སྒྲིག་བཀོད་ཀྱི་སྲིད་བྱུས་ལུ་བལྟ་སྟེ་གིས་སྦེ་ཨིན་པས། འདི་གཉིས་ལུ་བལྟ་སྟེ་གིས་སྦེ་འདི་གནམ་མེད་ས་མེད་ཚ་གྱང་ཅིག་ལང་དགོཔ་ཅིག་ང་ར་གིས་འདི་མ་མཇལ་ཟེར་ཞུ་ནི་སྦེ་ཨིན། ཁྲལ་གྱི་སྡེ་ཁག་ཡོདཔ་ད་འདི་ང་བཅས་ཀྱི་ཁྲལ་ར་མང་སུ་ཅིག་ར་ཨ་ནི་གོང་ཚད་འདི་ཡར་འཕར་འགྱོ་ནི་གི་དོན་ལུ་ཡར་སེང་མ་འགྱོ་ནི་གི་དོན་དག་ལུ་ཨིན་ཕི་ལེ་ཤཱན་ཟེར་མི་འདི་ར་བཀག་ཁྲལ་འབད་ནི་གི་དོན་དག་ལུ་ང་བཅས་ར་བཟའ་འཐུང་གི་རིགས་འདི་ཚུ་ནང་ཏེ་ཁྲལ་ཀླད་ཀོར་སྦེ་བཞག་ཡི་ཟེར་ཞུ་ནི་སྦེ་ཨིན་ལགས། གཙོ་བོ་ར་འདི་མ་པ་ར་ཨིན་ཕི་ལེ་ཤཱན་མར་ཕབ་ནི་གི་དོན་དག་ལུ་ཨིན་ཟེར། ཏེ་གཞན་རིགས་འདི་ཚུ་ནང་འདི་ཨ་ཙི་ཡར་སེང་ཡར་སེང་དེ་འབདཝ་ད་ འདི་ཨིན་ཅི་མིན་ཅི་ལག་ལེན་འཐབ་དགོ་གི་འཐབ་དགོ་པའི་གི་རིགས་ཏང་ཁུ་ལུ་ཏེ་དེ་ལས་གཞན་ཁྱིམ་ནང་ན་གི་ཅ་ཆས་གཞན་ལེ་ཤ་ཅིག་འདུག་ལགས། ག་རི་དང་འདི་ཚུ་ནང་ཨ་ཙི་ཡར་སེང་ཡར་སེང་འདི་ཚུ་འདི་ཨིན་ཅི་མིན་ཅི་ལག་ལེན་འཐབ་དགོ་པའི་ད་ལྟོ་འཐབ་དགོ་པའི་གི་ཅ་ལ་ཡང་མེན་པས་ཟེར་ཞུ་ནི་སྦེ་ཨིན། ཨ་ནི་འབད་ནི་འདི་གིས་ད་རེས་ཀྱི་ཁྲལ་ཡར་སེང་འགྱོ་མི་འདི་མ་པ་ང་བཅས་ར་གི་གོང་འདི་ཚུ་ཡར་སེང་འགྱོ་ནི་ལུ་ཅོག་ཅོག་ར་བཟའ་འཐུང་གི་རིགས་འདི་ཚུ་ལུ་ཅོག་བསྟེན་དགོ་པས། འདི་ཚུ་ཡར་སེང་མ་འགྱོ་ནི་གི་དོན་དག་ལུ་ཁྲལ་མར་སྦེ་བཞག་ཡི། ཨ་ནི་འབད་ནི་འདི་གིས་ཨེ་སེན་ཤི་ཡལ་གནམ་མེད་ས་མེད་དགོ་མི་གི་ཅ་ལ་འདི་ཚུ་ལུ་འདི་མར་སྦེ་བཞགཔ་ད་ཏེ་འདི་གིས་འདི་ཨིན་ཕི་ལེ་ཤཱན་ཡར་ད་མི་འགྱོ་འོང་ཟེར་མི་འགྱོ་ནི་གི་དོན་དག་ལུ་ར་ཏེ་ཅོག་ཅོག་ར་འདི་ཨེ་ཌི་རེསི་འབད་ནི་གི་དོན་དག་ལུ་ར་བཞག་བཞགཔ་ཨིན་ཟེར་ཨིན་ལགས། ཏེ་གཉིས་པམ་འབདཝ་ད་ཏེ་ང་བཅས་ར་གི་ད་དངུལ་ཕོགས་སྒྲིག་བཀོད་ཀྱི་གཞི་བསྒྱུར་འདི་ཨིན་པས། འདི་ནང་འདི་ཕྲང་ཞུ་བ་ཅིན་འདི་ནང་གནམ་མེད་ས་མེད་ཅིག་ཏི་རུ་མངམ་སྦེ་ཐོབ་སྟེ་གི་སྦེ་གནམ་མེད་ས་མེད་ཁོང་གིས་ཡར་སེང་འགྱོ་ནི་མེད་ལགས། འདི་ནང་འདི་རི་ཕོརམ་ཨ་ནི་ཅོག་ཅོག་ར་སྒྲིག་བཀོད་གཞི་བསྒྱུར་འདི་འགོ་བཙུགས་བཙུགསཔ་ཨིན། འདི་ནང་ཏི་རུ་གནམ་མེད་ས་མེད་མངམ་སྦེ་འགྱོ། འདི་མེན་པར་ཞིནམ་ལས་ད་ལྟོ་ཡོད་མི་གི་འཐུས་ཨེ་ལའུ་ཝན་སེས་ཟེར་སླབ་མི་འཐུས་དང་སྟབས་གཅིག་གུ་ཐོབ་མི་ཏི་རུ་ཡོད་པ་ལགས། ལམ་སམ་ཨ་ནི་ཐོབ་ད་འབདན་ཏེ་མི་འདི་ཚུ་གིས་མངམ་ཕར་ད་བཏང་ནི་ཡོད་ལགས། ད་འདི་ཚུ་ག་ར་མཐུན་སྒྲིག་འབད་ཞིནམ་ལས་ཟླཝ་རེ་རེ་ནང་ཨ་ཙི་རེ་ཨ་ཙི་རེ་ཐོབ་བཟོ་མི་འདི་ང་འབད་བ་ཅིན་འདི་གི་ཧེང་སྐལ་ཁོང་གི་ཁོ་ར་གི་ཏེ་པར་ཅེ་སིང་པ་ཝར་འདི་ཨ་ཙི་རེ་ཨིན་ཏེ་འགྱོ་མ་གཏོགས་ཨིན་ཕི་ལེ་ཤཱན་ལ་འདི་སྟབས་མ་བདེཝ་མི་ཐོན་སྨོ། ག་ཅི་སྨོ་ཟེར་བ་ཅིན་ཁོ་ར་གི་འོང་འབབ་འདི་ལགས་ཌིསི་པོ་ཟེ་བཱལ་ཨིན་ཀམ་འདི་གནམ་མེད་ས་མེད་མངམ་སྦེ་ཡར་སེང་མ་འགྱོ་ནི་འདི་གིས་ཏེ་འདི་གིས་གནམ་མེད་ས་མེད་ཁོ་ལུ་ཨིན་ཕི་ལེ་ཤཱན་ལུ་གནམ་མེད་ས་མེད་ཐོ་ཕོག་ནི་ཅིག་ཡང་མི་མཐོང་མས། ང་བཅས་ཅོག་ཅོག་ར་ཁོ་མཁས་མཆོག་འདི་ཚུ་གིས་ད་རེས་ཀྱི་དངུལ་ཕོགས་འདི་སྒྲིག་བཀོད་གཞི་བསྒྱུར་འབདཝ་ད་ར་བ་ཇེཊ་ནིའུ་ཊྲལ་ཏེ་མར་ཀེཊ་ཌིསི་ཊོར་ཤཱན་མ་པ་ར་མེདཔ་སྦེ་ཨ་ནི་བཟུམ་སྦེ་ར་གོང་ཚད་ཡར་སེང་འདི་ནི་གི་དོན་ལུ་སྟབས་མ་བདེཝ་ཐོན་འོང་ཟེར་ཨིན་ཕི་ལེ་ཤཱན་ལུ་སྟབས་མ་བདེཝ་ཐོན་འོང་ཟེར་ཨ་ནི་འདི་ཚུ་ག་ར་མནོ་བསམ་བཏང་སྟེ་གི་འབད་ནི་འདི་གིས་འདི་ལུ་གནམ་མེད་ས་མེད་ཅིག་ཆ་བཞག་འདི་མེད་ལགས། ཏེ་ཨིན་ཏེ་འབད་ས་ཅིག་རུང་ཐབས་ལམ་འདི་ཚུ་ག་དེ་སྦེ་ཡོད་ཟེར་ཨིན་པས། ཐབས་ལམ་གྱི་སྐོར་ལས་མདོར་བསྡུས་ཅིག་ཞུ་བ་ཅིན་ལགས། ཐབས་ལམ་འདི་ང་བཅས་རེ་རེ་མི་རེ་རེ་གི་ལག་པར་ཡོད་ཟེར་ཞུ་ནི་ལགས། ང་བཅས་ག་ར་ཨིན་ཌི་བི་ཇུ་ཨལ་ལི་ཨིང་སྐད་ནང་འབད་བ་ཅིན་ཨི་ཀོ་ནོ་མིཀ་ཡུ་ནིཊ་ཟེར་སླབ་མི་ང་བཅས་ག་ར་ཨི་ཀོ་ནོ་མིཀ་ཡུ་ནིཊ་ཨིན། ད་རེས་སྟབས་མ་བདེཝ་ཐོན་ཨིན་ཕི་ལེ་ཤཱན་འདི་ཚུ་ཐོན་འབདཝ་ད་ཉོ་དགོ་མི་ཅ་ལ་འདི་བདེན་ཏོག་ཏོ་སྦེ་ཉོ་དགོ་མི་ཅ་ལ་བཟའ་འཐུང་གི་རིགས་འདི་ཚུ་འདི་ཉོ་ར་ཉོ་དགོ་པས་ལགས། བཀབ་གོ་ལ་འདི་ཚུ་རང་གི་ཨ་ལོ་ཚུ་ལུ་དགོ། དཔེ་ཆ་བལྟ་མི་སློབ་གྲྭ་གི་དོན་ལུ་དགོ་འབད་བ་ཅིན་ཉོ་ར་ཉོ་དགོ་པས། གཞན་ཅ་ལ་འདི་ཚུ་འདི་ཨ་ཙི་ཅིག་མ་ཉོ་བར་མཚམས་བཅད་ཅིག་སྦེ་བཞག་ད་རུང་ཏེ་འདི་ཨིན་ཕི་ལེ་ཤཱན་ལུ་གནམ་མེད་ས་མེད་ཕན་ཐོགས། འདི་ཨིན་ཕི་ལེ་ཤཱན་སྟབས་མ་བདེཝ་མི་ཐོན་ཟེར་ཞུ་ནི་སྦེ་ཨིན་ལགས། འདི་གོང་ཚད་ཡར་སེང་མ་འགྱོ་ནི་གི་དོན་ལུ་ཐབས་ལམ་ཅིག་འདི་ཨིན་ཟེར་ཞུ་ནི་སྦེ་ཨིན་ལགས། འདི་ཙམ་ཅིག་མེན་ལགས། ད་རེས་ང་བཅས་ཀྱིས་སེབ་ཅིག་འབད་ཚུགས་པ་ཅིན་གནམ་མེད་ས་མེད་ཕར་ད་མ་འབད་བ་ཅིན་ཕུརུ་གཱལ་ཨི་ཀོ་ནོ་མི་ལུ་ད་འབད་བ་ཅིན་གནམ་མེད་ས་མེད་རི་སེ་ཤཱན་ཟེར་མར་ཕབ་ཀྱི་གནས་སྟངས་ལུ་ཡང་ཏི་རུ་ཅིག་ཨ་ཙི་ཅིག་ལག་པར་ཡོད་པ་ཅིན་འདི་གིས་ཡང་གནམ་མེད་ས་མེད་ཕན་ཐོགས། ཨ་ནི་འབད་ནི་འདི་གིས་ཅོག་ཅོག་ར་གོང་ཚད་ཡར་སེང་འགྱོ་མ་འགྱོ་འདི་ང་བཅས་ཀྱི་ལག་པར་ཨིན། ཏེ་དགོ་མི་ཙམ་ཅིག་ར་ཉོ། བཟའ་འཐུང་གི་རིགས་འདི་ཚུ་ནང་ཅོག་བསྟེན་དགོཔ་འདུག་ཟེར་ཞུ་ནི་སྦེ་ཨིན་ལགས། དེ་ལས་གཞན་འདི་ང་བཅས་ཁ་ཐུག་ལས་ཏེ་ནཱ་སོ་ནམ་བློན་པོ་ནཱ་འདུག། སོ་ནམ་གྱི་ཅ་ཆས་འདི་ཚུ་ག་དེམ་དྲག་དྲག་ཐོན་ནི་གི་རྒྱལ་ཁབ་ནང་ལུ་ར་ནང་ན་ལས་ར་ཐོན་ཚུགས་པའི་གི་ཏེ་འདྲཝ་མ་འདྲཝ་ཏེ་ང་བཅས་ར་གི་འཆར་གཞི་འདི་ཚུ་བཏོན་ཏེ་གི་ར་འབད་བའི་སྒང་ཨིན། འདི་ཐབས་ལམ་ཅིག་ཨིན་ཟེར་ཞུ་ནི་ལགས། གསུམ་པམ་འབདཝ་ད་ང་བཅས་ར་ཏེ་ངེ་ལྷན་ཁག་ཏེ་འདི་ནང་ང་བཅས་ར་གི་ཅིག་འབད་བ་ཅིན་OCP ཟེར་སླབ་མས་ལགས། ཉེས་སྤྱོད་ཉེན་སྲུང་གི་ཡིག་ཚང་ཅིག་འདི་ཚུ་གིས་ཡང་ད་ལྟོ་ལྟ་རྟོག་འབད་བའི་སྒང་ར་ཨིན། ལྷན་ཁག་གཞན་འདི་ཚུ་གིས་ཡང་ལྟ་རྟོག་འབད་བའི་སྒང་ར་ཨིན། ག་དེ་དྲག་དྲག་མར་ཀེཊ་ཌིསི་ཊོར་ཤཱན་འདི་མ་འབད་ནི་གི་དོན་དག་ལུ། ཨིན་དེ་འབད་ས་ཅིག་རུང་མཇུག་ལུ་ང་གིས་ཞུ་མི་འདི་པ་རའིསི་ཀོན་ཊོལ་འདི་ང་བཅས་ར་གི་ཡིག་ཚང་འདི་ཚུ་གིས་པ་རའིསི་ཀོན་ཊོལ་འབད་དེ་གིས་སྦེ་ཨ་ནི་ཨིན་ཕི་ལེ་ཤཱན་གོང་ཚད་ཡར་ཕར་འགྱོ་མི་འདི་ཚུ་གི་དོན་ལུ་པ་རའིསི་ཀོན་ཊོལ་མེ་ཀ་ནི་ཛམ་འདི་ཕྲང་ཞུ་བ་ཅིན་མ་འབདཝ་དྲག་པས་ཟེར་ཨིན་ལགས། ཡར་རྒྱས་འགྱོ་འགྱོ་གི་རྒྱལ་ཁབ་འདི་ཚུ་གིས་དེ་སྦེ་འབད་ནི་མིན་འདུག་ཟེར་ཞུ་ནི་སྦེ་ཨིན་ལགས། འདི་ང་བཅས་ར་གི་ཌི་ཝེ་ལོབ་ང་བཅས་ར་གི་ཡར་རྒྱས་འགྱོ་འགྱོ་གི་རྒྱལ་ཁབ་ཀྱི་ཨན་པོརོ་ཕེ་ཤ་ནཱལ་མེ་ཀ་ནི་ཛམ་འདི་ཨིན་པས། ཕྲང་ཞུ་བ་ཅིན་པ་རའིསི་ཀོན་ཊོལ་གྱིས་འདི་ང་བཅས་ལུ་ཕན་མི་ཐོགས་པས་ཟེར་ཞུ་ནི། རྒྱལ་ཁབ་ག་ལུ་ཡང་ཕན་མ་ཐོགས་པས་ཟེར་ཞུ་ནི་སྦེ་ཨིན་ལགས། དེ་མེན་པར་འབད་དགོ་པ་ཅིན་འདི་ཡོན་ཏན་གྱི་དོན་ལུ་འབད་དགོ་པ་ཅིན་འདི་ང་བཅས་ར་གི་ཏི་རུ་གི་ལག་ཆས་འདི་ཚུ་མོ་ནི་ཊ་རི་ཊུལསི་ཡུཛ་འབད་དགོ་པས། འདི་ང་བཅས་ནཱ་འབད་ཐབས་མིན་འདུག། ཨིན་དེ་འབད་ས་ཅིག་རུང་ང་བཅས་ཀྱིས་ད་ལྟོ་འབད་བའི་སྒང་ར་ཡོད། ལྟ་རྟོག་འབད་དོ། འབད་ཚུགསཔ་ཅིག་འབད་འོང་། ཏེ་ནཱ་བུ་ཡང་ག་ར་གིས་ཏེ་ཨིན་ཕི་ལེ་ཤཱན་འདི་ཡར་མ་འགྱོ་ནི་གི་དོན་ལུ་ཏི་རུ་གནམ་མེད་ས་མེད་མ་བཏང་མ་ད་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས།